གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གཽ་ཏམ་དེ་ལ་ཕྱག་འཚལ་ལོ། ན་མོ། ཕྱོགས་བཅུ་གང་དག་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པ་གང་སུ་དག། དེ་ལྟར་སྟོན་པ་ཆོས་ཀྱི་ཆར་འབེབས་ཀྱིས། ཉན་པར་འདོད་པ་ཐམས་ཅད་འདིར་གཤེགས། ལྷ་ཡི་སྐད་དང་ཀླུ་དང་གནོད་སྦྱིན་སྐད། གྲུལ་བུམ་དག་དང་མི་ཡི་སྐད་རྣམས་དང་། འགྲོ་བ་ཀུན་གྱི་སྒྲ་རྣམས་ཇི་ཙམ། ཐམས་ཅད་སྐད་དུ་བདག་གིས་ཆོས་བསྟན་ཏོ། འོ་ལགས་སོ། རྒྱལ་སྲས་ཆེན་པོ་ཞི་བ་ལྷའི་ཞལ་སྔ་ནས་མཛད་པའི་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞེས་བྱ་བ་དེ་ཉིད་བཤད་པར་བྱ་བ་དེ་ལ་ལེའུ་10་ཐམ་པ་ཡོད་པའི་གི་གྲས་ལས་ད་རེས་ཀྱི་སྐབས་སུ་བབ་པ་ལེའུ་ལྔ་པ་ཤེས་བཞིན་བསྲུང་བའི་གི་ལེའུ་འདི་མར་བཤད་པའི་སྐབས་འདི་བཤད་པར་བྱ་བ་དེ་ལ་ཡང་བསླབ་པ་བསྲུང་བའི་ཐབས་སུ་སེམས་བསྲུང་བ། སེམས་བསྲུང་བའི་ཐབས་སུ་དྲན་ཤེས་བསྲུང་བ། དེ་དག་རང་གི་རྒྱུད་ལ་སྦྱར་བ་ལ་འབད་པར་གདམས་པ་ཟེར་ནས་དོན་ཚན་གསུམ་ཡོད་ས་ལས་གཉིས་པ་སེམས་བསྲུང་བའི་ཐབས་སུ་དྲན་ཤེས་བསྲུང་བ་བཤད་པའི་སྐབས་དེ་ལ་ཡང་དྲན་ཤེས་བསྲུང་བར་གདམས་པ། དེ་མ་བསྲུངས་པའི་ཉེས་དམིགས། དེ་དག་བསྲུང་བའི་ཐབས་ཟེར་ནས་དོན་ཚན་གསུམ་ཡོད་ས་ལས་སྐབས་སུ་བབ་པ་གསུམ་པ་བཤད་པའི་སྐབས་དེ་ལ་ཡང་དྲན་པ་བསྲུང་བའི་ཐབས་དང་ཤེས་བཞིན་བསྲུང་བའི་ཐབས་ཟེར་ནས་རྣམ་པ་གཉིས་ཡོད། རྣམ་པ་གཉིས་ཡོད་ས་ལས་ཤེས་བཞིན་བསྲུང་བའི་གི་ཐབས་དེ་བཤད་པའི་སྐབས་དེ་ལ་ཡང་ཤེས་བཞིན་བྱ་བའི་སྔོན་དུ་བཏང་བ་དང་ལྷན་ཅིག་འཇུག་པར་བྱ་བ་དང་ཤེས་བཞིན་བསྲུང་བའི་གི་མཚན་ཉིད་བསྡུས་ཏེ་བསྟན་པ་ཟེར་ནས་དོན་ཚན་གསུམ། དོན་ཚན་གསུམ་ཡོད་ས་ལས་གཉིས་པ་ལྷན་ཅིག་འཇུག་པར་བྱ་བ་བཤད་པའི་སྐབས་དེ་ལ་ཡང་སྒོ་གསུམ་གྱི་གནས་སྐབས་ལ་བརྟག་པ་དང་བརྟགས་ནས་དབང་དུ་བྱ་བ་དང་དབང་དུ་བྱས་ནས་སེམས་སྦྱོང་བའི་སྤྱོད་པ་བསླབ་པ་ཟེར་ནས། དབང་དུ་བྱས་ནས་སེམས་སྦྱོང་བའི་སྤྱོད་པ་བསླབ་པ། བསླབ་པ་ཕུན་སུམ་ཚོགས་པར་འགྱུར་བའི་ཡན་ལག་ཟེར་ནས་དོན་ཚན་བཞི་ཡོད་ས་ལས་སྐབས་སུ་བབ་པ་གསུམ་པ་དབང་དུ་བྱས་ནས་སེམས་སྦྱོང་བའི་སྤྱོད་པ་བསླབ་པའི་སྐབས་སུ་དེ་ལ་ཡང་སྤྱོད་པའི་རྣམ་གྲངས་ཐམས་ཅད་ལ་ཤེས་བཞིན་དུ་ལྡན་པར་བྱ་བ་དང་། སེམས་སྦྱོང་བ་གཙོ་བོར་བསྟན་པ་དང་། སེམས་ཁྱད་པར་དུ་འགྱུར་བའི་སྒྲིབ་པ་སྦྱོང་བ། དོན་ཚན་གསུམ་ཡོད་ས་ལས་དང་པོ་བཤད་པའི་སྐབས་དེ་ལ་ཡང་སྤྱིར་གནས་སྐབས་ཐམས་ཅད་དུ་བྱ་བའི་སྤྱོད་པ་དང་། ཁྱད་པར་དུ་དགེ་བ་ལ་འཇུག་པའི་སྤྱོད་པ་དང་། འཇིག་རྟེན་པ་མ་དད་པར་འགྱུར་བའི་སྤྱོད་པ་སྤོང་བ་དང་། གཉིད་ཀྱི་ཡུལ་བསྲུང་བའི་ཚུལ་ཟེར་ནས་དོན་ཚན་བཞི་ཡོད་ས་ལས་དང་པོ་ལ་གསུམ། འོ་ད་བཞི་ཡོད་ས་ལས་དང་པོ་གཉིས་པ་གོང་དུ་སོང་ནས་ད་གཉིས་པ་ག་ཅི་ར་གསུམ་པ། འཇིག་རྟེན་མ་དད་པར་འགྱུར་བའི་སྤྱོད་པ་སྤོང་བ་ཟེར་མི་དེ་བཤད་པའི་སྐབས་སུ་ཨིན་ཟེར་ཞུ་ནི་ཨིན། ད་འཇིག་རྟེན་མ་དད་པར་འགྱུར་བའི་སྤྱོད་པ་སྤོང་ཟེར་ད། ད་སྤྱོད་པ་དེ་ཚུ་འཇིག་རྟེན་པ་དེ་ཚུ་དེ་ད་སེམས་ཁ་ལུ་མ་བབ་པའི་གི་སྤྱོད་པ་དེ་ཚུ་ད་ང་བཅས་ད་བྱང་ཆུབ་སེམས་དཔའི་གི་སྡོམ་པ་རྒྱུད་ལྡན་གྱི་གང་ཟག་ཟེར་ན་ཡང་འདྲ། དེ་བཟུམ་སྦེ་གི་ད་དགེ་ཚུལ་སློང་གི་སྡོམ་པ་ལྡན་མི་ཆ་ཁྱབ་ཀྱིས་ཟེར་ན་ཡང་འདྲ། དམ་པའི་གི་ཆོས་ཀྱི་སྒོ་ལུ་ཞུགས་མི་གི་ཆོས་པ་ཆ་ཁྱབ་ཀྱིས་ཨིན་ན་ཡང་འདྲ། ད་དེ་ཚུ་དེ་མར་སྤང་དགོཔ་འོང་ནི་མས། ད་འཇིག་རྟེན་མ་དད་པའི་གི་སྤྱོད་པ་དེ། ད་དེ་བསྟན་པའི་གི་གཞུང་དེ་ཨ་ནཱ་ལས་མར་ཨིན་པས། སོ་ཤིང་དང་ནི་མཆིལ་མ་དག། དོར་བ་ན་ནི་དགབ་པར་བྱ། ད་སོ་ཤིང་ཟེར་བ་ཅིན་ད་ང་བཅས་ད་རེས་ནངས་པ་འབད་བ་ཅིན་སོ་འཁྲུ་ཟེར་མི་དེ་ཨིན། ཏེ་དང་པོ་འབདཝ་ད་ལུ་ཏེ་རྒྱ་གར་ནང་ན་ལུ་ཏེ་དེ་སྒང་ལུ་ཏེ་ང་བཅས་ད་རེས་ནངས་པའི་གི་སོ་འཁྲུ་ཟེར་མི་དེ་ཐོན་ནི་མེད། དེ་སྒང་ལུ་ད་ཤིང་གིས་སྦེ་སོ་དེ་འཁྱུ་དོ་ཨིན་པས། ཏེ་ད་རེས་ནངས་པ་མ་གཞི་ཕར་བི་ཧར་ལས་ཕར་འགྱོཝ་ད་ལུ་ཏེ་རོགས་ད་རེས་ནངས་པ་ལག་ལེན་འཐབ་སྲོལ་འདུག། སོ་ཤིང་ཟེར་མི་དེ་ཚུ། ཏེ་ཨ་ནི་སོ་ཤིང་དང་ཟེར། དེ་ལས་མཆིལ་མ་ཟེར་བ་ཅིན་མཆིལ་མ་ཨིན། ད་ཨ་ནི་དེ་ཚུ་དོར་བ་ན་ནི་དགབ་པར་བྱ། ད་མར་བཀོ་བཏང་བའི་སྐབས་སུ་ས་ཁ་ལུ་མཆིལ་མ་བཀོ། དེ་ལས་སོ་ཤིང་དེ་ཚུ་མར་བཀོཝ་ད་ལུ་དེ་ལས་ས་གིས་བཀབ་སྟེ་གི་སྦེ་བཞག་དགོ་གསུངས་མས། ཁམས་ལོག་སི་སི་སྦེ་བཞག་ནི་མི་འོང་ཟེར། ད་ཁམས་ལོག་སི་བཞག་པ་ཅིན་ཏེ་འཇིག་རྟེན་པ་དེ་ཚུ་ད་མ་དད་པར་འགྱུར་བའི་གི་སྤྱོད་པ་ཨིན་ཟེར། དེ་འབད་ནི་དེ་གིས་ད་བཀོ་ཚར་བའི་གི་ཤུལ་ལས་ད་ས་གིས་བཀབ་ཞིནམ་ལས་ཧིང་སངས་ས་བཟོ་བཞག་དགོ་གསུངས་མས། དོར་བ་ན་ནི་དགབ་པར་བྱ། དེ་བཟུམ་སྦེ་གཅི་ལ་སོགས་པའང་ལོངས་སྤྱོད་པའི། ཆུ་དང་ཐང་ལ་དོར་བ་སྨད་ཟེར་ག་ལས། ད་གཅི་ཟེར་མི་དེ་ད་ཆབ་གསང་རྡིབ་དེ་ལུ་སླབ་ཨིན། ང་བཅས་ར་རྫོང་ཁ་ནང་འབདཝ་ད་ལུ་ཆབ་གསང་རྡིབ། ལ་སོགས་པ་ཟེར་ག་ལས་ད་ཆབ་གསང་རྒསཔ་གི་རིགས། ད་ཨ་ནི་ཆབ་གསང་རྡིབ་དང་རྒསཔ་གི་རིགས་ག་ར་ལོངས་སྤྱོད་པའི་ཆུ་དང་ཐང་ལ་ཟེར་བ་ཅིན་ད་ང་བཅས་ར་འཐུང་ཆུ་ཡོད་སའི་གི་ཆུ་དང་ད་ཨིང་སྐད་ནང་འབད་བ་ཅིན་རི་བར། ད་ཧེ་མ་གི་ཆུ་དེ་ཚུ་དེ་ད་རེས་ནངས་པ་བཟུམ་སྦེ་ད་ ཏེ་ད་ང་བཅས་ར་ཊེང་ཀི་ལོ་དེ་བཟུམ་སྦེ་གི་ད་ཆུ་བསགས་བཞག་ས་གི་འགྱིབ་དམ་ལོ་ཨ་ནི་བཟུམ་མེདཔ་དེ་སྨོ། དེ་སྒང་འབདཝ་ད་ལུ་ཏེ་རོགས་རྒྱུག་ཆུ་ཨིང་སྐད་ནང་འབད་བ་ཅིན་རི་བར། ད་ཨ་ནཱ་ལས་ཨོ་ཅི་ཨོ་ཅི་སྦེ་འཐུང་དགོ་པས་ཆུ་དེ་ཚུ། ད་ཨ་ནི་འབདཝ་ད་ལུ་ཆབ་གསང་རྒསཔ་དང་གདུབ་དེ་ཚུ་ད་བཟའ་ཆུ་འཐུང་ཆུ་དེ་ཚུ་གི་ནང་ན་ལུ་ཏེ་ཆབ་གསང་བཏང་ནི་མི་འོང་ཟེར། དེ་བཟུམ་སྦེ་གི་ཐང་ལ་ཟེར། དེ་བཟུམ་སྦེ་ད་ཆབ་གསང་རྒསཔ་དང་གདུབ་དེ་ཚུ་ཡང་ད་མི་དེ་ཚུ་ད་བཤལ་འགྱོ་ས་ཏེ་ད་རེས་ནངས་པ་ཨིང་སྐད་ནང་འབད་བ་ཅིན་པཱརཀ་ཟེརཝ་མས། ཏེ་ཧེ་མ་འབད་བ་ཅིན་ཏེ་ད་སྤང་ཐང་སྔོ་ལྗང་ལྡན་པའི་གི་སྤང་ཐང་དེ་ཚུ་ནང་ལས་ཕར་ད་མི་དེ་ཚུ་དགའ་སྤྲོ་བསྟན་ཨ་ནི་སྦེ་སྡོདཔ་འབད་དོ་སྨོ། ཨ་ནི་དེ་ཚུ་གི་ཐང་སྤང་ཐང་དེ་ཚུ་ནང་ལས་ཕར་ཏེ་ད་བཀོ་ནི་མི་འོང་ཟེར། ད་ཨ་ནི་བཀོ་བཏང་པ་ཅིན་ག་ཅི་ཆབ་གསང་བཏང་པ་ཅིན་ཏེ་ད་འཇིག་རྟེན་མ་དད་པར་གྱུར་པའི་གི་སྤྱོད་པ་ཨིན་ཟེར། དེ་ཚུ་ཡང་ང་བཅས་ཀྱིས་སྤང་དགོ་ཟེར་གསུངས་མས། དེ་ལས་ཁ་བཀང་བ་དང་སྒྲ་བཅས་དང་ཟེར་ག་ལས་ད་བཞེས་སྒོ་ཟ་བའི་སྐབས་སུ་ཨིན་པས། བཞེས་སྒོ་ཟ་བའི་སྐབས་སུ་ལུ་ཏེ་ཁ་ནང་ལུ་བཞེས་སྒོ་དེ་ལེ་ཤ་ཅིག་བཙུགས་ཞིནམ་ལས་དེ་སྦེ་ཟ་ནི་མི་འོང་གསུངས་མས། ཏེ་བཞེས་སྒོ་ལེ་ཤ་ཅིག་ཁ་ནང་ལུ་བཙུགས་ད་པ་ཅིན་ཏེ་ཁ་དེ་ཨུམ་ཟེར་སྦོ་ཞིནམ་ལས་ད་ཨ་ནི་སྦེ་ཟ་བ་ཅིན་ཏེ་ད་འཇའ་ཆི་ཆི་མེད་གསུངས་མས། ཁམས་ལོག་སི་སི་ཨིན་པས། དེ་ལས་སྒྲ་བཅས་དང་ཟེར་ག་ལས་དེ་ལས་བཞེས་སྒོ་ཟ་བའི་སྐབས་སུ་ལུ་ཡང་ད་ཕགཔ་བཟུམ་སྦེ་གནམ་མེད་ས་མེད་ཀྱི་སྐད་ཅག་ཅག་ཅག་ཆབ་ཆབ་ཆབ་བཏང་སྟེ་གི་སྦེ་དེ་སྦེ་ཟ་ནི་མི་འོང་གསུངས་མས། དེ་ལས་ཁ་གདངས་ནས་ནི་བཟའ་མི་བྱ། དེ་ལས་བཞེས་སྒོ་ཟཝ་ད་ལུ་གནམ་མེད་ས་མེད་ཀྱི་ཁ་བགྱང་ཞིནམ་ལས་དེ་སྦེ་ཟ་ནི་མི་འོང་གསུངས་མས། ད་མར་ལས་ཡར་བཞེས་སྒོ་འབག་འོངམ་ད་ར་དེ་ལས་ཁ་ནང་ལུ་ཏེ་མ་ལྷོདཔ་ཅིག་ལས་ཁ་གནམ་མེད་ས་མེད་ཀྱི་བགྱང་། དེ་ལས་བཞེས་སྒོ་ཟཝ་ད་ལུ་ཁ་བགྱང་ཨ་ནི་སྦེ་ཟ་ནི་མི་འོང་ཟེར། ད་དེ་ཚུ་གི་རིགས་འདི་ད་ང་བཅས་ར་འབྲུག་ལུ་ཏེ་གནམ་མེད་ས་མེད་ཀྱི་སྒྲིག་ལམ་རྣམ་གཞག་ལེགས་ཤོམ་ཡོད། དེ་སྒང་ང་བཅས་ཆུང་སུ་ཅིག་སྦེ་སྡོདཔ་ད་ལུ་ཏེ་དེ་ཚུ་གི་ཐོག་ལུ་ཏེ་ད་གནམ་མེད་ས་མེད་ཀྱི་སྒྲིང་སྒྲིང་སྦེ་ར་ཡོད། ད་ད་རེས་ནངས་པ་ག་དེ་སྦེ་ཡོད་ག་དེ་གནམ་མེད་ས་མེད་ཞུ་ནི་མེད། ཏེ་ཨིན་རུང་ཡང་ཧེ་མ་གི་སྔར་སྲོལ་ལམ་ལུགས་དང་སྒྲིག་ལམ་རྣམ་གཞག་དེ་ཚུ་ལེགས་ཤོམ་ཡོད་མི་དེ་ཚུ་ད་ལྟོ་གི་བར་ན་མ་ཉམས་པར་ཡོད་དོ་འོང་ཟེར་མནོ་མས། དེ་ལས་ད་གང་ལ་གང་འཚམ་ཅིག་ཏེ་རང་གིས་ད་འབྲུག་ལས་ཕར་འོང་འབདཝ་ད་ལུ་དེ་སྦེ་མཇལ་ནི་འདུག། ཨ་ནི་ཚུ་ཏེ་རོགས་ནཱ་དཔེ་ཆ་ནང་ལུ་ཐོན། དེ་བཟུམ་སྦེ་གི་འདུལ་བའི་གི་གཞུང་དེ་ཚུ་ནང་ལས་ཕར་ཐོན་ནི་ཡོད། ད་ཨ་ནི་འབདཝ་ད་ལུ་ད་འབྲུག་རྒྱལ་ཁབ་ནང་ལུ་ཏེ་ང་བཅས་ཆོས་དང་མཐུན་པའི་གི་སྒྲིག་ལམ་རྣམ་གཞག་ཙང་ཙ་ར་ཡོད་ཟེར་ཞུ་ནི། ད་ཨ་ནི་ཚུ་ཏེ་འབྲུག་ལུ་ལེགས་ཤོམ་ཡོད། ག་ར་གིས་མཁྱེན་དོ་འོང་ད། ཁ་གདངས་ནས་ནི་བཟའ་མི་བྱ། དེ་བཟུམ་སྦེ་རྐང་པ་བརྐྱང་སྟེ་མི་འདུག་ཅིང་ཟེར། དེ་བཟུམ་སྦེ་གི་ད་ཡར་ཁྲི་དེ་ཚུ་གི་ཐོག་ཁར་སྡོདཔ་ད་ལུ་ད་ཨ་ནི་ཚུ་ཕར་སྡོད་ས་གི་ས་གོ་དེ་ཚུ་ནང་སྡོདཔ་ད་ལུ་ཏེ་གནམ་མེད་ས་མེད་ཀྱི་ཕར་རྐངམ་བརྐྱང་རྐངམ་ལགཔ་གཉིས་ཆ་ར་ཕར་བརྐྱང་སྟེ་གི་སྦེ་ཏེ་དེ་སྦེ་སྡོད་ནི་མི་འོང་གསུངས་མས། རྐང་པ་བརྐྱང་སྟེ་མི་འདུག་ཅིང་ཟེར། ད་ཨ་ནི་སྦེ་སྡོད་ད་དྲག་བཟུམ་ཅིག་འབད་བ་ཅིན་འདི་ཡང་ཏེ་འཇིག་རྟེན་མ་དད་པའི་གི་གྱུར་པའི་སྤྱོད་པ་ཨིན་གསུངས་མས། དེ་བཟུམ་སྦེ་གི་ལག་པ་མཉམ་པར་མི་མཉེའོ་ཟེར། དེ་བཟུམ་སྦེ་གི་ལགཔ་དེ་ཚུ་འཁྱུཝ་ད་ལུ་ཡང་ད་ལགཔ་འཁྱུཝ་ད་ལུ་ང་བཅས་ལགཔ་དེ་ཨ་ནི་སྦེ་ཕུར་སྦེ་གཉིས་ཆ་ར་གཅིག་ཁར་སྦེ་ཨ་ནི་ཕུར་སྦེ་དེ་སྦེ་འཁྱུ་ནི་མི་འོང་གསུངས་མས། དེ་སྦེ་འབད་ནི་མི་འོང་། ད་ཨ་ནི་འབད་མི་དེ་ཚུ་ཨ་ཙི་ཅིག་ང་བཅས་ཁྲོ་བའི་གི་རྣམ་པ་བཟུམ་ཅིག་མེན་པར་མི་དེ་ཚུ་ཙིགཔ་ཟ་ཚར་ཅིག་འབདཝ་ད་ལུ་ཏེ་ཨ་ནི་བཟུམ་གྱི་ལགཔ་དེ་ཨ་ནི་སྦེ་ཕུར་བཏང་འདུག་པ། དེ་སྒང་ལས་ཏེ་ཨ་ཙི་ཁྲོ་བའི་གི་རྣམ་པ་བཟུམ་ཅིག་འོང་ནི་མས། དེ་ལས་ད་གཞན་དང་གཞན་ཡང་གོ་སྲོལ་གོ་ཐངས་ལེ་ཤ་ཡོད་དོ་མས། དོན་དག་ཨ་ནི་འབད་ནི་དེ་གིས་ད་ལགཔ་དེ་ཚུ་གཅིག་ཁར་སྦེ་དེ་སྦེ་ཕུར་ནི་མི་འོང་ཟེར་མས། དེ་ལས་བཞོན་པ་མལ་སྟན་གནས་དག་ཏུ། བུད་མེད་གཞན་དང་གཅིག་མི་བྱ་ཟེར། དེ་སྒང་ལས་ད་དཔེར་ན་ནི་རང་ཆོས་པ་ཅིག་ཨིན་པ་ཅིན་འདྲ། དེ་བཟུམ་སྦེ་གི་དགེ་ཚུལ་གྱི་སྡོམ་པ་དགེ་སློང་གི་སྡོམ་པ་དེ་སྦེ་ཡོད་མི་ཆ་ཁྱབ་ཀྱིས་ཟེར་ན་ཡང་འདྲ། དེ་བཟུམ་སྦེ་གི་ང་བཟུམ་སྦེ་ད་ལྟོ་རབ་ཏུ་བྱུང་བའི་གི་གོ་ལ་གྱོན་ཏེ་ཡོད་མི་ན་བཟའ་གྱོན་ཏེ་ཡོད་མི་ད་ང་བཅས་འབྲུག་ལུ་འབདཝ་ད་ལུ་ག་ར་ལུ་དགེ་སློང་ཟེར་སླབ་བཞགཔ་མས། ད་ཨ་ནི་དགེ་སློང་དེ་ཚུ་གིས་བཞོན་པ་ཟེར། ད་ག་ཅི་ལོ་གླང་པོ་ཆེ་གི་ཐོག་ཁར་བཞོན་ནི་དང་དེ་བཟུམ་སྦེ་གི་རྟ་གི་ཐོག་ཁར་བཞོན་ནི་དང་ད་དེ་བཟུམ་སྦེ་གི་རྟ་ག་རི་ཐོག་ཁར་བཞོན་ནི་དང་ད་ཨ་ནི་དེ་ཚུ་གི་ཐོག་ཁར་ལུ་ཡང་ཏེ་ད་བུམོ་ཕུད་རྡོག་གཅིག་དེ་ལས་དགེ་སློང་ཕུད་རྡོག་གཅིག་སྦེ་ད་དེ་སྦེ་བཞོན་མི་རུང་ཟེར་གསུངས་མས། བཞོན་པ་ཟེར། དེ་སྦེ་བཞོན་པ་ཅིན་དེ་ཡང་འཇིག་རྟེན་མ་དད་པའི་གི་སྤྱོད་པ་ཨིན་གསུངས་མས། དེ་བཟུམ་སྦེ་གི་མལ་སྟན་ཟེར། དེ་བཟུམ་སྦེ་གི་ད་ཉལ་སའི་གི་ས་གོ་ཨ་ནི་དེ་ཚུ་གི་ནང་ན་ལུ་འབད་རུང་བུམོ་གཅིག་དང་གཅིག་ཁར་ལུ་གཅིག་ཁར་སྦེ་དེ་སྦེ་སྡོད་མི་རུང་ཟེར་གསུངས་མས། མལ་སྟན་གནས་དག་ཏུ་ཟེར། དེ་བཟུམ་སྦེ་གི་སྡོད་སའི་གི་ས་གོ་དཔེར་ན་ད་ལྟོ་ང་ར་སྡོད་སའི་གི་གྲྭ་ཤག་བཟུམ་ཅིག་གི་ནང་ན་ལུ་ཏེ་བུམོ་ཕུད་རྡོག་གཅིག་བཙུགས་སྦེ་དེ་སྦེ་སྡོད་མ་རུང་བ་ཨིན་ཟེར་སྤྱོད་པ། དེ་ཚུ་ཡང་ཏེ་ད་འཇིག་རྟེན་མ་དད་པའི་གི་སྤྱོད་པ་ཨིན་ཟེར། གནས་དག་ཏུ་བུད་མེད་གཞན་དང་གཅིག་མི་བྱ་ཟེར། ཨ་ནི་བུམོ་ཕུད་རྡོག་གཅིག་དང་ཏེ་རང་ཕུད་རྡོག་གཅིག་སྦེ་དེ་སྦེ་སྡོད་ནི་མི་འོང་ཟེར། འཇིག་རྟེན་མ་དད་གྱུར་པ་གིས། མཐོང་དང་དྲིས་ཏེ་སྤང་བར་བྱ་ཟེར། མདོར་ན་ ཏེ་ད་འཇིག་རྟེན་མ་དད་པའི་གི་གྱུར་པ་གི་སྤྱོད་པ་དེ་ག་ཅི་ག་ཅི་ཨིན་པས་ག་དེ་ཚུ་མཐོང་དང་ཟེར་བ་ཅིན་རང་གིས་ཤེས། ཏེ་རང་གིས་མ་ཤེས་ཏེ་གི་འབད་སོ་ཅི་རུང་ཏེ་མི་གཞན་ཤེས་མི་དེ་ཚུ་ལུ་དྲི། ད་ཨ་ནི་སྦེ་འབད་ཞིནམ་ལས་ཏེ་སྤང་དགོ་ཟེར་གསུངསམ་མས། འཇིག་རྟེན་མ་དད་པའི་གི་སྤྱོད་པ་དེ་ཚུ་ཏེ་རང་གིས་ཤེས། རང་གིས་མ་ཤེས་རུང་གཞན་ལུ་དྲི་ཞིནམ་ལས་དེ་སྦེ་སྤང་དགོ་ཟེར་གསུངསམ་མས། དེ་ལས་སོར་མོས་བརྡ་ནི་མི་བྱ་སྟེ་ཟེར། དེ་ལས་ཏེ་ད་དཔེར་ན་ནི་ལམ་སྟོན་པའི་སྐབས་སུ་ཨིན་ན་ཡང་འདྲ། དེ་ལས་ད་ཨ་ཕར་འདུག་ཟེར་སྟོན་པའི་སྐབས་སུ་ཨིན་ན་ཡང་འདྲ། ད་སོར་མོ་གི་བརྡ་སྟོན་ནི་མི་འོང་ཟེར། སོར་མོ་ཕུད་རྡོག་གཅིག་གིས་སྦེ་ཨ་ནི་སྦེ་ད་དཔེར་ན་མི་གཅིག་གིས་ཁོ་ག་ཏེ་འདུག་ཟེར་དྲིཝ་ད་ལུ་ད་ཨ་ཕར་འདུག་ཨ་ཕར་འདུག་ཟེར་ཨ་ནི་སྦེ་ལགཔ་སོར་མོ་བསྟན་སྦེ་དེ་སྦེ་འབད་ནི་མི་འོང་ཟེརཝ་མས། སོར་མོས་བརྡ་ནི་མི་བྱ་སྟེ། ད་དེ་འབད་བ་ཅིན་ད་བརྡ་སྟོནམ་ད་ལུ་ག་དེ་སྦེ་སྟོན་དགོཔ་སྨོ་ཟེརཝ་ད་ལུ་གུས་དང་བཅས་པའི་གཡས་པ་ཡི། ལག་པས་བརྡ་ནི་ཀུན་གྱིས་ཀྱང་ཟེར་ག་ལས། ད་གུས་ཞབས་དང་བཅས་པའི་གི་ཐོག་ལས་དེ་ཡང་ལགཔ་གཡོན་པ་གིས་མེན་པར་འབད་ཞིནམ་ལས་ལགཔ་གཡས་པ་གིས། འོ་དེ་ལས་ལགཔ་གཡས་པ་གིས་མཛུབ་མོ་དེ་ཚུ་ག་ར་སོར་མོ་དེ་ཚུ་ཨ་ནི་སྦེ་འབད་ཚུར་སྒྲིག། ཨ་ནི་སྦེ་མེན་པར་འབད་ཞིནམ་ལས་ཨ་ཙི་ཚུར་སྒྲིག། དེ་ལས་ཏེ་མཐེ་བོང་དེ་མར་བཀབ་སྦེ་ཏེ་ཨ་ནི་སྦེ་སྟོན་དགོ་ཟེརཝ་མས། ཨ་ཕར་འདུག་ཟེར། ཁོ་ཨ་ཕར་འགྱོ་དེས་ཟེར། ཨ་ཕར་ལས་ཕར་སོང་ཟེར། ཨ་ནི་སྦེ་བརྡ་སྟོན་དགོ་ཟེརཝ་མས། ལག་པས་བརྡ་ནི་ཀུན་གྱིས་ཀྱང་། ལམ་ཡང་དེ་ལྟར་བསྟན་པར་བྱ་ཟེར། ཨ་ནི་ལམ་དེ་ཚུ་སྟོན་པའི་སྐབས་སུ་ཨིན་ན་ཏེ་ལགཔ་དེ་ཨ་ནི་སྦེ་བཟོ་ཞིནམ་ལས་དེ་སྦེ་འབད་དགོ་ཟེརཝ་མས། ལམ་དེ་ཨ་ནཱ་ལས་ཕར་འགྱོ་ཤིག། ཨ་ནི་སྦེ་ཨ་ཕར་འདུག་ཨ་ནི་སྦེ་འདུག་ཟེར་དེ་སྦེ་སྟོན་ནི་མི་འོང་ཟེར། ཨ་ནི་སྦེ་སྟོན་དགོ་ཟེརཝ་མས། ལམ་ཡང་དེ་ལྟར་བསྟན་པར་བྱ། ལག་པ་ཤས་ཆེར་བསྐྱོད་མིན་ཏེ་ཟེར་ག་ལས། ད་ད་རུང་དཔེར་ན་ནི་ད་མི་གཅིག་གིས་རང་གི་མི་གཅིག་ལུ་བརྡ་བཏང་ནི་ཡོདཔ་སྨོ། ཕར་ཚུར་ཤོག་ཚུར་ཤོག་ཟེར་ཨ་ནི་སྦེ་བརྡ་བཏངམ་ད་ལུ་ད་དོན་དག་ཆུང་ཀུ་ཅིག་གི་དོན་དག་ལུ་ད་ཨ་ནི་སྦེ་ལགཔ་གཡུག་སྦེ་དེ་སྦེ་འབད་ནི་མི་འོང་ཟེརཝ་མས། གནམ་མེད་ས་མེད་ཀྱི་ལགཔ་ཡར་གཡུག་ད་ཨ་ནི་སྦེ་དེ་སྦེ་འབད་ནི་མི་འོང་ཟེརཝ་མས། ལག་པ་ཤས་ཆེར་བསྐྱོད་མིན་ཏེ། ཅུང་ཟད་བསྐྱོད་ལ་སྒྲ་བསྒྲགས་པ་ཟེར། ད་ཆུང་ཀུ་ཅིག་ཨ་ནི་སྦེ་འབད་ཞིནམ་ལས་ཨ་ནི་སྦེ་ཡང་ཅིན་མར་ཆུང་ཀུ་ཅིག་སྦེ་ལགཔ་གཡུག་སྦེ་དེ་ལས་བརྡ་བཏང་དགོ་ཟེརཝ་མས། དེ་ལས་སྒྲ་བསྒྲགས་པ། སེང་གེ་ལ་སོགས་བརྡ་བྱ་སྟེ། ཡང་ཅིན་ད་ཁ་གིས་ད་གནམ་མེད་ས་མེད་སྐད་མ་རྐྱབ་པར་གོ་ལེ་སྦེ་སླབ། ཡང་ན་ནི་ཏེ་སེ་གོལ་ཨ་ནི་སྦེ་བཏང་ཞིནམ་ལས་བརྡ་བཏང་དགོ་ཟེརཝ་མས། སེ་གོལ་ལ་སོགས་བརྡ་བྱ་སྟེ། ཏེ་ལགཔ་སྦེ་ར་ཨ་ནི་སྦེ་ཨ་ནི་བཟུམ་ཅིག་འབད་དགོ་ནི་མས། ད་ཨ་ནི་སྦེ་མེན་པར་འབད་ཞིནམ་ལས་ཟེརཝ་མས། ད་དོན་དག་ཆུང་ཀུ་ཅིག་ལུ་ཏེ་ལགཔ་ཨ་ནི་སྦེ་གཡུག་སྐད་རྐྱབ་ཝའི་ཟེར་སྐད་རྐྱབ། ད་ཨ་ནི་འབད་བ་ཅིན་ཏེ་ད་འཇིག་རྟེན་མ་དད་པའི་གི་གྱུར་པ་གི་སྤྱོད་པ་ཨིན། དེ་ཚུ་སྤང་དགོ་ཟེར་གསུངསམ་མས། ད་ལགཔ་དེ་ཚུ་དུམ་གྲ་ཅིག་གཡུག། དེ་ལས་བློ་དེ་ཚུ་འབད་རུང་ཆུང་ཀུ་ཆུང་ཀུ་ཅིག་སླབ། དེ་བཟུམ་སྦེ་ཡང་ན་ཏེ་སེ་གོལ་ཨ་ནི་སྦེ་བཏང་སྦེ་འབད་ཞིནམ་ལས་ད་བརྡ་བཏང་དགོ་གསུངསམ་མས། གཞན་དུ་མ་བསྡམས་པར་འགྱུར་རོ་ཟེར། དེ་སྦེ་མེན་པར་ཏེ་ད་སྐད་རྐྱབ། དེ་ལས་ལགཔ་ཐལ་རྩེ་བརྡུང་། ཏེ་ད་ལགཔ་གཡུག་ཨ་ནི་འབད་བ་ཅིན་ཏེ་སྤྱོད་པ་མ་བསྡམས་པ། སྤྱོད་པ་གཟབ་གཟབ་མེད་པ། ཏེ་ལུས་ངག་ཡིད་གསུམ་སྒོ་མ་བསྡམས་པའི་གི་སྤྱོད་པ། རྣམ་གཡེང་བག་གཡེང་གི་སྤྱོད་པ། འཇིག་རྟེན་མ་དད་པའི་གི་སྤྱོད་པ་ལུ་འཇུག་ནི་གི་ཉེན་ཁ་ཡོད་ཟེར། དེ་འབད་ནི་དེ་གིས་ད་སྤྱོད་པ་དེ་ཚུ་གི་ཐོག་ལུ་གཟབ་གཟབ་འབད་དགོ་ཟེར་གསུངསམ་མས། མདོར་ན་ད་འཇིག་རྟེན་མ་དད་པའི་གི་གྱུར་པའི་གི་སྤྱོད་པ་དེ་ག་ཅི་དང་ག་ཅི་ཨིན་མས། ད་དེ་ཚུ་སྤང་དགོ་ཟེར་གསུངསམ་མས། ད་ད་རུང་ཡང་ནཱ་བུ་གིས་མཁྱེན་དགོཔ་ཅིག་ཨ་ནཱ་ལུ། ད་ཨ་ནཱ་ལུ་གསུངམ་ད་ལུ་ཏེ་གཙོ་བོ་དེ་ད་ང་བཅས་རབ་ཏུ་བྱུང་བ་དེ་ཚུ་ལུ་གཙོ་བོ་སྦེ་གསུངས་ཏེ་གི་འདུག། དེ་ཨིན་རུང་ད་འཇིག་རྟེན་པ་དེ་ཚུ་གིས་ད་དེ་ཚུ་གི་ཁྲིམས་དེ་སྲུང་མི་དགོ་དོ་འདྲས། དེ་བཟུམ་གྱི་སྤྱོད་པ་དེ་ཚུ་སྤང་མི་དགོ་འདྲས་ཟེར་མནོ་བསམ་བཏང་སྟེ་འོང་། དེ་སྦེ་མེན། ད་ང་བཅས་འཇིག་རྟེན་པ་ཆ་ཁྱབ་འབད་དེ་འབད་སོ་ཅི་རུང་ཡང་དཔེར་ན་ད་ལགཔ་གིས་བརྡ་བཏང་ནི་ལོ། དེ་ལས་ལགཔ་སྟོན་ནི་ལ་སོགས་པ་དེ་ད་ཅོག་ར་གཅིག་སྦེ་སྲུང་པ་ཅིན་དྲག་འོང་ལགས། དེ་མེན་པ་ཅིན་ཏེ་ད་འཇིག་རྟེན་མ་དད་པའི་གི་སྤྱོད་པ་དེ་རང་ཚོགས་ངན་བསགས་ནི་གི་ཉེན་ཁ་ཡོད། ག་ཅི་ལོ་ལས་ངན་པ་བསགས་ནི་གི་ཉེན་ཁ་ཡོད། དེ་འབད་ནི་དེ་གིས་ད་དེ་ཚུ་དེ་ང་བཅས་རབ་ཏུ་བྱུང་བ་དེ་ཚུ་གིས་ཏེ་ད་ལོས་སྲུང་དགོ། ད་ལྷག་ཐ་ན་ད་འཇིག་རྟེན་པ་དེ་ཚུ་གིས་ཡང་ད་སྲུང་དགོཔ་ཨིན་པས་ཟེར་ཞུ་ནི། དེ་ཚུ་གི་རིགས་དེ། འོང་ཡ། ད་ཨ་ནེམ་ཅིག་གིས་འཇིག་རྟེན་མ་དད་པར་གྱུར་པའི་གི་སྤྱོད་པ་ཟེར་མི་དེ་ཞུ་ཚར་ཡི། ད་བཞི་པ། གཉིད་ཀྱི་ཡུལ་བསྲུང་ཚུལ་ཟེར་མི་ད་གཉིད་ཀྱི་ཡུལ་བསྲུང་ཚུལ་ཟེར་གང་ལས་ད་རང་མར་ཉལ་བའི་སྐབས་སུ། ད་ཉལ་བའི་སྐབས་སུ་གཉིད་ལོག་ནི་སྤྱོད་པ་སྨོ། ད་ཨ་ནི་ཚུ་སྐོར་ལས་སྟོནམ་མས། མགོན་པོ་མྱ་ངན་འདས་གཟིམས་ལྟར། འདོད་པའི་ཕྱོགས་སུ་ཉལ་བར་བྱ། ཟེར་ད་མར་ཉལ་བའི་གི་སྐབས་སུ་ཡང་མགོན་པོ་རྫོགས་པའི་སངས་རྒྱས་བཅོམ་ལྡན་འདས་དེ་མར་མྱ་ངན་ལས་འདས་པའི་སྐབས་སུ་ལུ་ཏེ་ག་དེ་སྦེ་མྱ་ངན་འདས་མར་གཟིམས་ཞིནམ་ལས་མྱ་ངན་ལས་འདས་ཡི། ཨ་ནི་བཟུམ་སྦེ་ཏེ་ང་བཅས་མར་ཉལཝ་ད་ལུ་དེ་སྦེ་ཉལ་དགོ་ཟེར་གསུངསམ་མས། ད་འདི་གང་ད་ང་བཅས་ཆུང་སུ་ཅིག་གི་སྡོད་པའི་སྒང་ལུ་ཏེ་དེ་ཚུ་གི་ཁྲིམས་དེ་གནམ་མེད་ས་མེད་དམ་དམ་ཡོད། ད་དཔེར་ན་ནི་ཉལཝ་ད་ལུ་ལགཔ་གཡསཔ་དེ་ད་ཨ་ནཱ་བཙུགས། ད་ཨ་ནི་སྦེ་འབད། ད་འདི་གང་དེ་ང་བཅས་ད་ལགཔ་མཛུབ་མོ་ཆུང་ཆུང་དེ་གིས་ཨ་ནཱ་ལྷ་པ་ནང་བཙུགས། དེ་ར་ཨ་ནི་སྦེ་ཉལ་སྲོལ་ཅིག་ཡོད། ད་དཔེ་ཆ་ནང་ལུ་ཨ་ནི་མཛུབ་མོ་བཙུགས་དགོ་པས་ར་དེ་མི་ཐོན་མས། གང་ལྟར་ལགཔ་གཡསཔ་དེ་ཨ་ནི་སྦེ་བཞག་སྦེ་ཏེ་མར་ཉལ་དགོཔ་ཨིན་པས། སངས་རྒྱས་བཅོམ་ལྡན་འདས་དེ་ད་མྱ་ངན་ལས་འདས་པའི་སྐབས་སུ་ཡང་ཨ་ནི་སྦེ་མྱ་ངན་ལས་འདས་ནུག་པ། ད་ཨ་ནི་མཛུབ་མོ་དེ་ཨ་ནི་བཙུགས་ཚུགསཔ་དེ་མིན་འདུག། འདི་གང་ང་བཅས་དེ་འབདཝ་ད་ལུ་ཆུང་སུ་ཅིག་སྦེ་སྡོདཔ་ད་ལུ་ཏེ་ཨ་ནི་སྦེ་ཁྲིམས་སྲུང་ཡི། ལགཔ་གཡསཔ་ཨ་ནཱ་བཙུགས། དེ་ལས་རྐངམ་གཉིས་ཆ་ར་མར་བརྐྱང་ཟུར་ཏེ་སྦེ་ཉལ། དེ་ལས་རྐངམ་གཉིས་དེ་གཅིག་ཁར་སྦེ་གཤིབ། དེ་ལས་ལགཔ་གཡོན་པ་དེ་མར་ཐོག་ཁར་བཞག་མར་བརྐྱང་ཞིནམ་ལས་ད་ཨ་ནི་སྦེ་ཉལ་དགོ་ཟེར་གསུངསམ་མས། ད་ང་བཅས་ཡར་འབྲུག་པ་བཀའ་བརྒྱུད་ཀྱི་གཞུང་གྲྭ་ཚང་གི་ནང་ལས་ཕར་འབད་བ་ཅིན་དེ་ཚུ་གི་ཁྲིམས་དེ་ཧེ་མ་ཏེ་གནམ་མེད་ས་མེད་ཡོད། ཏེ་ད་རེས་ནངས་པ་དེ་ཡོད་ག་མེད་ག་ཞུ་མི་ཤེས། བཤད་གྲྭ་ཁག་ལས་ཕར་དེ་གནམ་མེད་ས་མེད་ར་ཡོདཔ་ར་མ་འདྲ། ཏེ་ཡོད་རུང་ད་རུང་གྲྭ་ཚང་ནང་ལས་ཕར་ཞུ་མི་དེ་ཚུ་དེ་དེ་སྦེ་ཡོད་དོ་མནོཝ་མས། ག་ཅི་སྦེ་ཟེར་བ་ཅིན་ད་བཤད་གྲྭ་ནང་ལས་ཞུ་མི་དེ་ཚུ་མང་ཆེ་ཤོས་དེ་ད་རེས་ནངས་པ་ད་རང་རང་སོ་སོ་གི་མི་རེ་མི་གཉིས་གཉིས་ལུ་བསྡོམས་སྦེ་ཤག་རེ་རེ་ཡོད། ཏེ་དེ་ནང་ལུ་ཏེ་ད་ཨ་ནི་བཟུམ་གྱི་ཉལཝ་ད་ལུ་ཁྲིམས་སྲུང་དགོ་ཟེར་མིན་འདུག། དེ་ལས་སྐུ་དྲུང་གིས་ད་ཨིང་སྐད་ནང་འབད་བ་ཅིན་ཅེཀ་རྐྱབ་པ་ཟེརཝ་མས། ད་ལྟ་རྟོག་འབད་བ་ཡང་མི་ལྷོད་པས་པ། དེ་སྒང་ང་བཅས་ཆུང་སུ་ཅིག་སྦེ་སྡོདཔ་ད་ལུ་ཏེ་ད་ཉལ་ས་ག་ར་ཀུན་ར་ནང་སྦེ་ཀུན་ར་ནང་སྦེ་དེ་ལས་གཅིག་ཁར་ཉལ། ཨ་ནི་སྦེ་སྐབས་སུ་འབདན་ཏེ་སྐུ་དྲུང་དང་གཅིག་ཁར་ཡོད། དེ་བཟུམ་སྦེ་གི་ད་སྐུ་དྲུང་གི་ཕྱག་ཞུ་མི་མེ་ངེར་ཟེར་མི་ཅིག་ཡོད། དེ་ཚུ་ག་ར་གཅིག་ཁར་སྦེ་ཉལ་དགོ་ནི་དེ་གིས་ཏེ་ད་མར་ཉལ་ཐངས་དེ་སྦེ་ཉལ་དགོ། དེ་ལས་མལ་ཆ་དེ་ཚུ་ཡང་འཐེན་ནི་མེད། ཐོག་ཁ་ལས་མར་རང་གིས་ད་ག་ཅི་སྨོ་བཀབ་ནི་ཟེརཝ་མས་སྨོ། གཟན་དེ་ཚུ་གིས་མར་བཀབ། དེ་ལས་མལ་ཆ་དེ་ཚུ་མ་པ་ལས་མཐོང་ནི་མེད། གདན་དེ་ཚུ་མ་པ་ལས་མཐོང་ནི་མེདཔ་སྦེ་ཏེ་ཨ་ནི་སྦེ་སྤུར་སྦེ་དམར་རུ་རུ་སྦེ་ཏེ་ད་བཟོ་ཞིནམ་ལས་ཏེ་ཧེ་མ་ང་བཅས་ཁྲིམས་དེ་སྦེ་སྲུང་ཡི། ཏེ་ད་རེས་ནངས་པ་ཏེ་ད་གྲྭ་ཚང་ནང་ལས་ཕར་ཡོད་དོ་འོང་ཟེར་མནོཝ་མས། ཏེ་ཨིན་རུང་བཤད་གྲྭ་ཁག་ལས་ཏེ་ཏན་ཏན་མེད། ཏེ་ང་ཧེ་མ་འབྲུག་གི་བཤད་གྲྭ་ནང་ལུ་སྡོད་པའི་སྐབས་སུ་ཏེ་ཨ་ནི་བཟུམ་གྱི་ཁྲིམས་དེ་མ་སྲུང་། ཏེ་ཨིན་རུང་ཧེ་མ་ང་ར་དགོན་པ་འབྲུག་གི་གྲྭ་ཚང་ནང་སྡོདཔ་ད་འབདན་ཏེ་ཨ་ནི་བཟུམ་གྱི་ཁྲིམས་དེ་ཚུ་སྲུང་ཡི། ཏེ་ཨ་ནི་འབདཝ་ད་ད་ལྟོ་ཏེ་དཔེ་ཆ་དེ་ཚུ་མཇལ་སྦེ་འོངམ་ད་ལུ་ཏེ་ད་ཧེ་མ་གི་ཁྲིམས་དེ་ཚུ་དགོས་པ་རྒྱུ་མཚན་དེ་ལས་ད་ག་ཏེ་ལུ་གཞི་བཞག་སྟེ་གི་སྦེ་བཟོ་བཟོཝ་ཨིན་ན་ཏེ་ད་ལྟོ་ཧ་གོ་ཡི། ཏེ་ཧེ་མ་འདི་ཏེ་ད་དེ་བཟུམ་སྦེ་གི་ཁྲིམས་ག་ཅི་སྦེ་བཞག་བཞགཔ་ཨིན་ན། དེ་ཚུན་ཚོད་ཀྱི་དཀའ་ལས་ག་ཅི་སྦེ་འབད་དགོཔ་ཨིན་ན་ཟེར་བའི་གི་དོགས་པ་ཟ་ཡི། ཏེ་ཨིན་རུང་ད་ལྟོ་འབདཝ་ད་ལུ་ཏེ་ད་དངོས་གནས་སངས་རྒྱས་བཅོམ་ལྡན་འདས་ཀྱིས་བཟོ་བཞག་པའི་གི་ཟེར་ན་འདྲ་གསུངས་བཞག་པའི་གི་ད་ཁྲིམས་དེ་ཚུ་ཨིན་མས་པ་རོ། ད་ཨ་ནི་འབདཝ་ད་ལུ་ད་ད་ཅི་ཞུ་དོ་བཟུམ་སྦེ་ང་བཅས་ར་ད་འབྲུག་རྒྱལ་ཁབ་ནང་ལུ་ཡོད་པའི་གི་ཁྲིམས་དང་སྒྲིག་ལམ་རྣམ་གཞག་དེ་ཚུ་ག་ར་ཆོས་དང་མཐུན་པ་ཡོད་ཟེར་ཞུ་མི་དེ་ཨ་ནི་ཨིན་ཟེར་ཞུ་ནི་ལགས། དེ་ལས་མགོན་པོ་མྱ་ངན་འདས་གཟིམས་ལྟར་ཟེར་ད་མགོན་པོ་རྫོགས་པའི་སངས་རྒྱས་བཅོམ་ལྡན་འདས་མྱ་ངན་ལས་འདས་པའི་སྐབས་སུ་མར་གཟིམ་དོ་བཟུམ་སྦེ་ཏེ་ང་བཅས་དེ་སྦེ་ཉལ་དགོ་ཟེར། དེ་ལས་འདོད་པའི་ཕྱོགས་སུ་ཉལ་བར་བྱ་ཟེར་བ་ཅིན་ད་མར་ཉལཝ་ད་ལུ་ད་ཕྱོགས་འདི་ཨིན། ཕྱོགས་འདི་མགུ་ཏོ་གི་ཕྱོགས་འདི་ཡར་བཏང་དགོཔ་ཨིན་ན་མར་བཏང་དགོཔ་ཨིན་ན་ཟེར་མི་ཅིག་ཡོདཔ། དེ་ཨིན་རུང་སངས་རྒྱས་བཅོམ་ལྡན་འདས་ཞིང་གཤེགས་པའི་སྐབས་སུ་ཏེ་ད་དབུ་འདི་ཕར་བྱང་གི་ཕྱོགས་སུ་ལུ་གཏད་ཞིནམ་ལས་ཏེ་དེ་སྦེ་མྱ་ངན་ལས་འདས་དོ་ཨིན། ཨིན་རུང་ཡང་ད་ལྟོ་ཨ་ནཱ་ལས་འབདཝ་ད་ལུ་འདོད་པའི་ཕྱོགས་སུ་ཟེར་བ་ཅིན་ཏེ་རང་ག་ཏེ་འདོདཔ་སྨོ་ག་ཏེ་ལུ་སྟབས་བདེཝ་སྨོ་ད་ཨ་ནི་དང་འཁྲིལ་ཏེ་གི་སྦེ་ཉལ་རུང་བཏུབ་ཟེར་གསུངས་མས། ཨིན་རུང་ཡང་ད་དཔེར་ན་ནི་ཁྱིམ་ནང་ན་ལུ་རང་གི་མཆོད་བཤམ་དང་དེ་ཚུ་ཅིག་ཡོདཔ་སྨོ། ད་ཨ་ནི་འབད་བ་ཅིན་ད་ཨིན་ཅི་མིན་ཅི་རང་གི་མགུ་ཏོ་འདི་ཡར་མཆོད་བཤམ་ཁ་ཐུག་ལུ་བཏང་། ཏེ་ཨ་ནི་སྦེ་ཉལ་དགོ། ཉལ་བ་ཅིན་ཀྲིག་ཀྲི་ཨིན། ད་དཔེར་ན་ང་འབད་བ་ཅིན་ངེ་གི་མཆོད་བཤམ་ཨ་ནཱ་འདུག་པ་སྨོ། དཔེ་ཆ་དེ་ཚུ་ཨ་ནཱ་བཏང་། ཏེ་མགུ་ཏོ་འདི་ཡར་བཏང་། ཏེ་རྐངམ་འདི་མར་བཏང་སྦེ་ཉལ་དགོ་པ། དེ་བཟུམ་སྦེ་གི་ཏེ་མགུ་ཏོ་འདི་མར་སྒོ་ལུ་བཏང་སྟེ་གི་སྦེ་སྒོ་ཁ་ཐུག་ལུ་སྦེ་བཏང་ཞིནམ་ལས་ཉལ་ནི་མི་འོང་། ད་ཨ་ནི་དེ་ཚུ་ད་ག་དེ་སྦེ་རུང་ག་ཏེ་ཁ་ཐུག་ལུ་སྟབས་བདེ་ག་ཨ་ནི་དང་འཁྲིལ་ཏེ་གི་སྦེ་ཏེ་ད་ཉལ་བ་ཅིན་ཡང་བཏུབ་ཟེར་གསུངས་མས། དེ་ལས་མར་ཉལཝ་ད་ལུ་མནོ་བསམ་བཏང་ནི་འདི་ཨིན་པས། ཤེས་བཞིན་མྱུར་དུ་ལྡང་སེམས་ལ། ཐོག་མ་ཉིད་དུ་ངེས་པར་བྱ་ཟེར་ག་ལས་ད་མར་ཉལ་བའི་སྐབས་སུ་རྣམ་གཡེང་བག་གཡེང་གི་ཐོག་ལས་སྦེ་ཏེ་ད་མལ་ཆ་ནང་འཛུལ་ཅི། ཏེ་ད་རྣམ་གཡེང་བག་གཡེང་གི་དབང་དུ་ཤོར་ཞིནམ་ལས་ཉལ་ནི་མེན་པར་འབད་ཞིནམ་ལས་མར་མལ་ཆ་ནང་འཛུལ་ཚར་བའི་གི་ཤུལ་ལས་ད་ནངས་པ་དུས་ཚོད་ཨ་ནེམ་ཅིག་ཁར་ལུ་ལོང་ནི་ཟེར་མི་ཅིག་མནོ་བསམ་ཕུད་རྡོག་ག་ཅི་ལུ་མནོ་བསམ་བརྟན་ཏོག་ཏོ་ཅིག་བཏང་། དེ་ལས་ད་འདི་ཉལ་མི་ཅིག་ག་ཅི་ལུ་ཉལ་ཏེ་སྡོད་པའི་གི་དུས་ཚོད་དེ་ཚུ་ག་ར་ད་སེམས་ཅན་ཐམས་ཅད་ཀྱི་ཆེད་དུ་ལུ་ཚོགས་བསགས་སྒྲིབ་སྦྱང་འོང་བ་ལ་སོགས་པའི་གི་གང་ལྟར་བྱང་ཆུབ་ཀྱི་སེམས་མངོན་དུ་བཏང་ནས་ཉལ་ནི་ཅིག་ཡོད། གང་ལྟར་ཉལ་བའི་རྣལ་འབྱོར་ཟ་བའི་རྣལ་འབྱོར་ཟེར་མི་ཚུ་ལེ་ཤ་བརྩི་ནི་ཡོད། ད་ཨ་ནི་ད་ལྟོ་ཉལ་བའི་སྐབས་སུ་ལུ་ཡང་ད་བྱང་ཆུབ་ཀྱི་སེམས་མངོན་དུ་བཏང་། དེ་ལས་ད་ནངས་པ་དྲོ་པ་ཧ་སག་ཟེར་ནི་འདྲ་གང་ལྟར་དུས་ཚོད་ཨ་ནེམ་ཅིག་ཁར་ལོང་ནི་ཟེར་མི་དེ་ཏེ་མར་ཉལ་བའི་སྐབས་སུ་ལས་ར་མནོ་བསམ་བཏང་སྟེ་གི་སྦེ་ཉལ་དགོ་ཟེར་གསུངས་མས། ཤེས་བཞིན་མྱུར་དུ་ལྡང་སེམས་ལ། ཐོག་མ་ཉིད་དུ་ངེས་པར་བྱ་ཟེར། ད་ཨ་ནི་སྦེ་ཉལ་ད་པ་ཅིན་ནངས་པ་དྲོ་པ་ཁྱོད་ར་ལུ་དུས་ཚོད་ཡོད་རུང་མེད་རུང་གཉིད་སད་ནི་ལུ་ཏེ་གནམ་མེད་ས་མེད་ཀྱི་ཕན་ཐོགས་ཡོད་ཟེར་ཞུ་ནི། དེ་ང་ར་ལུ་ཉམས་མྱོང་ཡོད་ལགས། ད་ང་ནམ་རྒྱུན་དུ་དྲོ་པ་ཆུ་ཚོད་5་ལུ་ལོང་ནི་དེ་གིས་ཏེ་ང་གིས་ཕྱི་རུ་ཉལཝ་ད་ར་ཡ་ད་ནངས་པ་དྲོ་པ་ཆུ་ཚོད་5་ལུ་ལོང་ནི་སྨ་རེ་ཟེར་མནོ་བསམ་བཏང་སྟེ་གི་ཉལ་བ་ཅིན་ཏེ་དྲོ་པ་ཏེ་ད་ང་བཅས་ར་ ཨ་ལམ་ཟེརཝ་མས་ཨིང་སྐད་ནང་འབད་བ་ཅིན། ད་ཨ་ལམ་འདི་སྐད་རྐྱབ་རུང་མ་རྐྱབ་རུང་ཆུ་ཚོད་5་ལུ་ཏེ་གཉིད་འདི་ཀྲིག་ཀྲི་སད་ནི་ཡོད་ཁོ་ར། ད་ཨ་ནི་ཕྱི་རུ་ཉལཝ་ད་ར་ད་ནངས་པ་དྲོ་པ་ཆུ་ཚོད་5་ལུ་ལོང་ནི་སྨ་རེ་ཟེར་མནོ་བསམ་བཏང་སྟེ་གི་ཨིན་ཨ་ནི་འདི། ད་ཨ་ནི་འབདཝ་ད་ལུ་ཁྱོད་ར་ཚུ་འབད་དེ་འབད་ས་ཅིག་རུང་འདི་ཚུ་གི་ཐོག་ལུ་དུམ་གྲ་ཅིག་མནོ་བསམ་དང་སྦྱང་བ་རེ་འབད་བ་ཅིན་ཏན་ཏན་དེ་གིས་ཐད་རི་བ་རི་ཕན་ཐོགས་ནི་ཡོད་ཟེར་ཞུ་ནི། དེ་ང་ཏན་ཏན་ང་ལུ་ཉམས་མྱོང་ཡོད། ད་འདི་མེན་པར་འབད་ཞིནམ་ད་ནངས་པ་དྲོ་པ་འདི་ང་ཉལ་ཚུགས་ཚུགས་ཅིག་ཉལ་ནི་སྨ་རེ་ཟེར་མནོ་བསམ་བཏང་སྟེ་གི་ཉལ་བ་ཅིན་དེ་ལས་ཆུ་ཚོད་6 7 8་ཨ་ནེམ་ཅིག་འགྱོ་རུང་གཉིད་མི་སད། ཏེ་གཉིད་སད་ནི་མིན་འདུག། ད་རུང་ད་ཅི་ཞུ་དོ་བཟུམ་སྦེ་ཆུ་ཚོད་5་ལུ་ལོང་ནི་སྨ་རེ་ཟེར་ཏེ་ད་མནོ་བསམ་བཏང་སྟེ་གི་ཉལ་བ་ཅིན་ཏེ་ཀྲིག་ཀྲི་ཆུ་ཚོད་5་ལུ་གཉིད་སད་ནི་འདུག། ད་ཨ་ནི་འདི་ཉམས་མྱོང་ཨིན་ང་ར་གི། ད་ཨ་ནི་འབདཝ་ད་ལུ་ཁྱོད་ར་ཚུ་ཡང་ད་ཨ་ནི་སྦེ་མནོ་བསམ་བཏང་སྟེ་གི་སྦེ་ཏེ་རང་ལག་ལེན་འཐབ་སྦེ་ཚར་ཅིག་གཟིགས་ཤིག་ལགས། འོང་ཡ། ད་ཨ་ནེམ་ཅིག་གིས་མྱ་ངན་ག་ཅི་ལོ་མ་གནས་གཟིམ་པའི་སྐབས་སུ་ལུ་ད་གཟིམ་ཐངས་ཀྱི་སྐོར་འདི་ཨིན་པས། དེ་ལས་ད་སེམས་སྦྱང་བ་གཙོ་བོར་བསྟན་པ། ད་སེམས་སྦྱོང་བ་གཙོ་བོར་བསྟན་པ་ཟེར་མི་འདི་ད་བྱང་ཆུབ་སེམས་དཔའི་གི་སྤྱོད་པ་ལུ་ཡང་ལུས་ངག་ཡིད་གསུམ་གྱི་སྤྱོད་པ་ལེ་ཤ་ཅིག་གསུངས་ཡོདཔ་སྨོ། ལེ་ཤ་ཅིག་ཡོད་ས་ལས་དེའི་ནང་ནས་ཀྱང་སེམས་ཀྱི་སྤྱོད་པ་འདི་གཙོ་བོ་བསྟན་དགོ་ཟེར། གཙོ་བོ་ཨིན་ཟེར་བསྟནམ་མས་ད། སེམས་ཀྱི་སྤྱོད་པ་འདི་གཙོ་བོ་ཨིན་ཟེར་བསྟན་ནི་ཟེརཝ་མས་ད། བྱང་ཆུབ་སེམས་དཔའི་སྤྱོད་པ་དག། ཚད་མེད་པར་ནི་གསུངས་པ་ལས། སེམས་སྦྱོང་བའི་སྤྱོད་པ་ནི། ངེས་པར་དེ་སྲིད་སྤྱད་པར་བྱ། ཟེརཝ་མས་ད། ད་བྱང་ཆུབ་སེམས་དཔའི་སྤྱོད་པ་འདི་ཚུ་ཟེརཝ་མས་ད། ཟེར་བ་ཅིན་བྱང་ཆུབ་སེམས་དཔའི་གི་སྤྱོད་པ་འདི་ཚུ་ཚད་མེད་པར་ནི་གསུངས་པ་ལས། ད་བྱང་ཆུབ་སེམས་དཔའི་གི་སྤྱོད་པའི་གི་སྐོར་འདི་གྱངས་ཁ་མ་ཆོདཔ་ཅིག་ལེ་ཤ་ཅིག་གསུངས་པའི་གི་ནང་ན་ལས་སེམས་སྦྱོང་བའི་སྤྱོད་པ། ད་སེམས་སྦྱོང་བའི་གི་སྤྱོད་པ་འདི་དྲན་པ་དང་ཤེས་བཞིན་འདི་སྐོར་འདི་གསུངས་ཡི་གོ། ད་དེའི་ནང་ནས་ཀྱང་ཤེས་བཞིན་གྱི་སྐོར་འདི་ལེ་ཤ་གསུངས་ཡི་གོ། ད་ནི་སེམས་སྦྱོང་བའི་གི་སྤྱོད་པ་འདི་ནི་ངེས་པར་དེ་སྲིད་སྤྱད་པར་བྱ། ངེས་པར་དུ། ད་ངེས་པར་དུ་ཨིན་ཅི་མིན་ཅི་དེ་སྲིད་སྤྱད་པར་བྱ་ཟེར་བ་ཅིན་དུས་དེ་སྲིད་རྫོགས་པའི་བྱང་ཆུབ་གོ་འཕང་མ་ཐོབ་ཀྱི་བར་དུ། ཡང་ན་རང་ཉིད་ཇི་སྲིད་འཚོ་བའི་གི་དུས་དེ་སྲིད་བར་དུ་ལ་ད་བྱང་ཆུབ་སེམས་ཀྱི་སྤྱོད་པ་ལེ་ཤ་ཅིག་ཡོད་པའི་ནང་ན་ལས་སེམས་སྦྱོང་བའི་གི་སྤྱོད་པ་འདི་ངེས་པར་དུ་ལག་ལེན་འཐབ་དགོ་ཟེར་གསུངསམ་མས། ངེས་པར་དེ་སྲིད་སྤྱད་པར་བྱ་ཟེར། འོང་ཡ། ད་ཨ་ནེམ་ཅིག་གིས་སེམས་སྦྱོང་བའི་གཙོ་བོར་བསྟན་པ། དེ་ལས་ད་སེམས་ཁྱད་པར་དུ་གྱུར་པའི་སྒྲིབ་པ་སྦྱོང་བ། ད་སེམས་ཁྱད་པར་དུ་གྱུར་པའི་སྒྲིབ་པ་སྦྱོང་བ་ཟེར་ག་ལས་ད་དཔེར་ན་ནི་རང་ད་བྱང་ཆུབ་སེམས་དཔའི་གི་སྡོམ་པ་ཞུ་ཚར་བའི་གི་ཤུལ་ལས་ད་སྡོམ་པ་དང་འགལ་བའི་གི་ཉེས་པ་རེ་བྱུང་ལྟུང་བ་རེ་བྱུང་འབདཝ་ད་ལུ་ད་ཨ་ནི་ལྟུང་བ་དེ་ཕར་བཤགས་དགོ། ཏེ་ལྟུང་བ་དེ་བཤགས་ཞིནམ་ལས་ད་རང་གི་སེམས་དེ་གཙང་ཏོག་ཏོ་ཧིང་སངས་ས་བཟོ་ནི་གི་སྐོར་དེ་ཨིན་པས། ད་འདི་གི་དོན་ལུ་སྦེ་ཨ་ནི་གསུངསམ་མས། ཉིན་དང་མཚན་མོ་ལན་གསུམ་དུ། ཕུང་པོ་གསུམ་པ་གདོན་བྱ་ཞིང་། རྒྱལ་དང་བྱང་ཆུབ་སེམས་བརྟེན་ནས། ལྟུང་བའི་ལྷག་མ་དེ་ཞི་བྱ། ཟེར་ད། ད་དཔེར་ན་ད་རང་བྱང་ཆུབ་སེམས་སྡོམ་པ་རིན་པོ་ཆེ་བྱང་ཆུབ་ཀྱི་སེམས་ཀྱི་སྡོམ་པ་དེ་ཞུ་ཚར་བའི་གི་ཤུལ་ལས་དེ་ལས་ད་དྲོ་པ་འབད་རུང་ཡང་འདྲ་ཕྱི་རུ་འབད་རུང་ཡང་འདྲ། ད་ཕྱི་རུ་མ་ཉལ་བའི་སྐབས་སུ་བྱང་ཆུབ་སེམས་དཔའི་གི་སྡོམ་པ་དང་འགལ་བའི་གི་ཉེས་པ་བྱུང་མི་དེ་ཚུ་དྲོ་པ་བཤགས། དེ་ལས་དྲོ་པ་ལས་འགོ་བཟུང་སྟེ་ཕྱི་རུ་ཚུན་ཚོད་ཀྱི་བར་ན་ལུ་ཏེ་ཉི་མ་བྱང་ཆུབ་སེམས་དཔའི་གི་སྡོམ་པ་དང་འགལ་བའི་གི་ཉེས་པ་བྱུང་མི་དེ་ཚུ་ཏེ་ཕྱི་རུ་མ་ཞག་ཉལ་རནམ་ཅིག་ཁར་ལུ་བཤགས་སྦེ་དེ་སྦེ་འབད་དགོ་ཟེར་གསུངསམ་མས། ད་ཉིན་དང་མཚན་མོ་ལན་གསུམ་དུ་ཟེར་ག་ལས། ཉིན་དང་ཟེར་བ་ཅིན་ཉི་མ། མཚན་མོ་ཟེར་བ་ཅིན་ཕྱི་རུ། ལན་གསུམ་ཟེར་བ་ཅིན་ཚར་གསུམ། ཕུང་པོ་གསུམ་པ་གདོན་བྱ་ཞིང་ཟེར་ག་ལས་ཕུང་པོ་གསུམ་པའི་གི་མདོ་ཟེར་མི་ཅིག་ཡོད། ཕུང་པོ་གསུམ་པའི་གི་མདོ། ད་མང་ཆེ་ཤོས་ཀྱིས་མཁྱེན། ང་བཅས་ཡོངས་གྲགས་ལུ་བྱང་ཆུབ་ལྟུང་བཤགས་ཟེར་སླབ་ཨིན། ལྟུང་བཤགས་བཟང་སྤྱོད་ཟེརཝ་ད་ལུ་ལྟུང་བཤགས་འདི། ཨ་ནི་ལྟུང་བཤགས་ཀྱི་བྱང་ཆུབ་ལྟུང་བཤགས་ཀྱི་མདོ་འདི་ལུ་ཕུང་པོ་གསུམ་པའི་གི་མདོ་ཟེར་ཞུཝ་ཨིན། ཁོ་ལུ་ཕུང་པོ་གསུམ་ཟེར་སླབ་དགོ་མི་འདི་སྡིག་པ་བཤགས་པའི་གི་སྐོར། དེ་ལས་རྗེས་སུ་ཡི་རང་གི་སྐོར། དགེ་བ་བྱང་ཆུབ་ཏུ་བསྔོ་བའི་གི་སྐོར་ཟེར་ནས་ད་གསུམ་དོན་ཚན་གསུམ་བསྟན་ནི་ཡོད་ཨ་ནཱ་ལུ། བྱང་ཆུབ་ལྟུང་བཤགས་ཀྱི་ནང་ན་ལུ། སྡིག་པ་བཤགས་པའི་གི་ཕུང་པོ། དེ་ལས་རྗེས་སུ་ཡི་རང་བའི་ཕུང་པོ། དེ་ལས་བྱང་ཆུབ་ཏུ་བསྔོ་བའི་གི་ཕུང་པོ། དགེ་བ་བྱང་ཆུབ་ཏུ་བསྔོ་བའི་གི་ཕུང་པོ། ཨ་ནི་གསུམ་བསྟན་ནི་ཡོད། དེ་འབད་ནི་དེ་གིས་བྱང་ཆུབ་ལྟུང་བཤགས་ཀྱི་མདོ་འདི་ལུ་ཡང་ཏེ་ད་ཕུང་པོ་གསུམ་པའི་གི་མདོ་ཟེར་འོ་དེ་སྦེ་ཞུཝ་ཨིན། ཨ་ནི་ཕུང་པོ་གསུམ་པའི་གི་མདོ་འདི་ཚུ་འདོན་གསུངསམ་མས། དེ་གསུངས་པའི་གི་རྒྱལ་དང་བྱང་ཆུབ་སེམས་བརྟེན་ལྟུང་བའི་ལྷག་མ་དེ་ཞི་བྱ་ཟེར། རྒྱལ་དང་ཟེར་བ་ཅིན་ད་རྫོགས་པའི་སངས་རྒྱས་བཅོམ་ལྡན་འདས། ད་རྟེན་གྱི་སྟོབས། རྫོགས་པའི་སངས་རྒྱས་བཅོམ་ལྡན་འདས་དང་དེའི་སྲས་བྱང་ཆུབ་སེམས་དཔའ། དེ་ལས་རང་གི་སེམས་བྱང་ཆུབ་ཀྱི་སེམས་དེ་ལ་བརྟེན་ནས་ལྟུང་བའི་ལྷག་མ་དེ་ཞི་བྱ་ཟེར་བ་ཅིན་བྱང་ཆུབ་ཀྱི་སེམས་ཀྱི་སྡོམ་པ་དང་འགལ་བའི་གི་ཉེས་པ་ག་ཅི་ར་ཡོད་དེ་གི་འབད་ས་ཅི་རུང་དེ་ཡིས་ཞི་བྱེད་ཟེར་བ་ཅིན་དེ་ཡིས་ཟེར་བ་ཅིན་ཕུང་པོ་གསུམ་པའི་གི་མདོ་དེ་མར་འདོན། དེ་ལས་རྒྱལ་བ་རྫོགས་པའི་སངས་རྒྱས་བཅོམ་ལྡན་འདས་ལུ་ཡང་སྐྱབས་སུ་འགྲོ། ཏེ་བྱང་ཆུབ་ཀྱི་སེམས་ལ་ཡང་བརྟེན་ཞིནམ་ལས་ ཏེ་ཨ་ནི་ལྟུང་བའི་ལྷག་མ་དེ་ཚུ་ག་ར་འདི་གིས་ཞི་ཚུགས་གསུངསམ་མས། དེ་ཡིས་ཟེར་བ་ཅིན་ཨ་ནི་གིས་ཏེ་མར་བཤགས་ཚུགས། འདི་མར་གྱི་མེདཔ་བཟོ་ཚུགས་ཟེར་གསུངསམ་མས། ད་ཨ་ནི་འབད་བ་ཅིན་ཏེ་རང་གི་སེམས་ལུ་ཡང་སྒྲིབ་པ་མེདཔ་བཟོ། སྒྲིབ་པ་མེདཔ་བཟོ་བ་ཅིན་ཏེ་རང་གི་སེམས་དེ་གཙང་ཏོག་ཏོ་སྦེ་འགྱོཝ་ཨིན། དེ་འབད་ནི་དེ་གིས་ཏེ་རང་གི་སེམས་དེ་ནམ་རྒྱུན་དུ་དྲི་མ་གིས་མ་གོས་པར་གཙང་ཏོག་ཏོ་བཞག་ནི་གི་དོན་ལུ་འབད་ཞིནམ་ལས་ཉིནམ་དང་ཕྱི་རུ་དུས་རྒྱུན་དུ་ཏེ་སྒྲིབ་པ་དེ་ཚུ་ཕར་གཙང་ཏོག་ཏོ་བཟོ་དགོ། ཏེ་སྒྲིབ་པ་གཙང་ཏོག་ཏོ་བཟོ་ནི་གི་མདོ་དེ་ཏེ་ཕུང་པོ་གསུམ་པའི་གི་མདོ་དེ་ཚུ་འདོན། དེ་ལས་རྒྱལ་བ་རྫོགས་པའི་སངས་རྒྱས་བཅོམ་ལྡན་འདས་དང་དེའི་སྲས་བྱང་ཆུབ་སེམས་དཔའ་ལ་སྐྱབས་སུ་འགྲོ། དེ་ལས་རང་གི་སེམས་དེ་བྱང་ཆུབ་ཀྱི་སེམས་ཀྱིས་ཀུན་ནས་བསླང་། ཏེ་ཨ་ནི་སྦེ་འབད་ཞིནམ་ལས་སྡིག་པ་བཤགས་ད་པ་ཅིན་ཏེ་སྟོབས་བཞི་ཚང་བའི་གི་གཉེན་པོ་གི་ཐོག་ལས་སྦེ་ཏེ་སྒྲིབ་པ་དེ་ཚུ་མར་སྦྱོང་ཚུགས། ཏེ་སྒྲིབ་པ་དེ་སྦྱོང་ཡར་སོང་པ་ཅིན་ཏེ་རང་ལུ་ཉེས་པ་མེད། གློ་བུར་གྱི་དྲི་མ་མེད། ཏེ་སྒྲིབ་པ་མེད་པ་ཅིན་དེ་ལས་ད་ཚོགས་ངན་པ་ལས་ངན་པ་བསགས་མི་དགོ། ཏེ་ལས་ངན་པ་མ་བསགས་པ་ཅིན་རང་གི་སེམས་དེ་ཧིང་སངས་ས་གཙང་ཏོག་ཏོ་ཨིན། ད་ཨ་ནི་གི་དོན་ལུ་འབད་ཞིནམ་ལས་ད་བྱང་ཆུབ་སེམས་དཔའི་གི་སྡོམ་པ་ཞུ་ཚར་བའི་གི་ཤུལ་ལས་དྲན་ན་ཡང་ད་བྱང་ཆུབ་སེམས་དཔའི་གི་སྡོམ་པ་མ་ཞུ་མི་ཚུ་གིས་འབད་དེ་འབད་སོང་ཅི་རུང་ཡང་ད་ཉིནམ་དང་ཕྱི་རུ་ད་ཨ་ནི་ཕུང་པོ་གསུམ་པའི་གི་མདོ་དེ་ཚུ་འདོན། དཀོན་མཆོག་གསུམ་དེ་ཚུ་ལ་སྐྱབས་སུ་འགྲོ་འབད་བ་ཅིན་ཏེ་ཏིག་ཏིག་ག་ཅི་ལོ་ཏན་ཏན་ར་ད་སྡིག་པ་བཤགས་པ་དེ་ཚུ་སྡིག་བཤགས་དེ་ཚུ་མར་ལེགས་ཤོམ་སྦེ་བཤགས་ཚུགས་ཟེར་སྟོནམ་མས། འོང་ཡ། ད་ཨ་ནེམ་ཅིག་གིས་སེམས་ཁྱད་པར་དུ་གྱུར་པའི་གི་སྒྲིབ་པ་སྦྱོང་བ་ཟེར་མི་དེ་ཞུ་ཚར་ཡི་ཟེར་ཞུ་ནི་ལགས། འོང་ཡ། ལགས་སོ། ད་ད་རིས་ཨ་ནེམ་ཅིག་སྦེ་མཇུག་བསྡུ་བཞག་གེ་སྨོ་ཤིག། ད་ནངས་པ་ཏེ་ང་བཅས་ལེའུ་ལྔ་པ་ཤེས་བཞིན་བསྲུང་བའི་གི་ལེའུ་འདི་མར་མཇུག་བསྡུ་སྦེ་ཏེ་ཞུ་ནི། ད་རིས་ཨ་ནེམ་ཅིག་སྦེ་མཇུག་བསྡུ་བཞག་གེ། ལགས་སོ། བཀའ་དྲིན་ཆེ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་རླབས་འཁྲུགས་པ། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འཇམ་དཔལ་དཔའ་བོས་ཇི་ལྟར་མཁྱེན་པ་དང་། ཀུན་ཏུ་བཟང་པོ་དེ་ཡང་དེ་བཞིན། དེ་དག་ཀུན་གྱི་རྗེས་སུ་བདག་སློབ་ཅིང་། དགེ་བ་འདི་དག་ཐམས་ཅད་རབ་ཏུ་བསྔོ།